ལགས་སོ། ཚོགས་ཆུང་གི་འཐུས་མི་དྭགས་པོ་ལྕང་སླ་ར་འདི་ནཱ་བཞུགས་ཡོད་ཅི། ཆུ་སྨད་ཨུ་ར་གི་འཐུས་མི་ལས་ཞུ་བ་འདུག་ལགས། ལགས་ལགས། མ་པ་ཧ་ལམ་ཅིག་ད་ཁ་གསལ་ཡར་སོངམ་བཟུམ་ཅིག་སྦེ་ལགས། ག་ར་གིས་ལེགས་ཤོམ་སྦེ་ར་མཁྱེན་མཁྱེན་འོང་། ཏེ་ད་ཅི་ཁྲི་འཛིན་གྱི་ཁ་ཐུག་ལས་ཞུཝ་ད་ལུ་ཏེ་16པ་ཟེརཝ་ད་ལུ་16པ་ཀ་པ་འདི་ང་བཅས་ཧེ་མ་ག་ཨིནམ་སྦེ་ཆ་འཇོག་འབད་དེ་ར་ཨིན་ཟེར་ཞུ་ནི་ལགས། དེ་གི་ལུ་ཧེང་སྐལ་ཅིག་ད་ལྟོ་གོང་ལས་ཞུ་དོ་བཟུམ་སྦེ་ད་ཨ་ནཱ་ལུ་ཁོང་གི་གོ་ས་དང་གོ་གནས་ཟེར་གཉིས་འདུག་པ་ལགས། ད་ཨ་ནི་གོ་ས་གི་རིམ་པ་འདི་ག་ར་བཏོག་དགོ་ད་རུང་བཏུབ་པའི་ཨིན་ལགས་ཁོང་རའི་ཁ་ཐུག་ལས། ད་ཨ་ནི་འབདཝ་ད་ལུ་གོ་གནས་ཀྱི་རིམ་པ་ནང་ལུ་ཡང་མར་འགོ་པ་ལས་སྦེ་མགྲིན་དཔོན་ཚུན་ཚོད་ཁོང་གི་གོ་ས་གི་རིམ་པ་ཨིན་པས་པ། ཨ་ནི་ཡང་མ་དགོཔ་ཨིན་ལགས་ཁོང་གི་ཁ་ཐུག་ལས། ད་ང་བཅས་ཀྱིས་ནཱ་ལུ་བཞག་དགོཔ་འདི་ག་ཅི་སྨོ་ཟེར་བ་ཅིན་ཁོང་ར་གི་ལཱ་འགན་ལས་བརྟེན་པའི་གི་གོ་གནས་འདི་འགག་སྡེ་གཙོ་འཛིན་ལས་སྦེ་འགོ་བཙུགས་ཏེ་གི་སྦེ་མར་བཀོད་ཁྱབ་འགོ་དཔོན་ཚུན་ཚོད་འདི་ང་བཅས་ཨ་ནི་ནང་ར་བཞག་གནང་ཟེར་ཁོང་ཁ་ཐུག་ལས་ཏེ་ཞུ་བ་འདི་ཨ་ནི་ཨིན་ལགས། ཨ་ནི་འདི་བཞག་དགོ་མི་འདི་ག་ཅི་སྨོ་ཟེར་བ་ཅིན་ཁོང་ར་གི་ལཱ་འགན་དང་འཁྲིལ་ཏེ་གི་སྦེ་གོ་གནས་བཏགས་ཐབས་ཅིག་ཨིན་པ་ལས་བརྟེན་ཏེ་འདི་མེད་པ་ཅིན་ནངས་པ་གནངས་ཚེ་ཁོང་ཕར་ཕྱག་ལཱ་གནངམ་ད་ལུ་འབད་དགོ་བཞག་དགོ་མི་བདེ་ནི་མས། ཏེ་ཨ་ནི་འདི་ནཱ་ལུ་ར་བཞག་གནང་། དེ་གི་འོག་ལས་ཆུང་རིམ་འགོ་དཔོན་ལས་འགོ་བཙུགས་ཏེ་གི་སྦེ་མར་ཏེ་འགོ་པ་ཚུན་ཚོད་འདི་ནཱ་མ་དགོཔ་ཨིན་ལགས། དེ་ཡང་གོ་ས་གི་རིམ་པ་ཨིན་པས་པ་ལགས། གོ་ས་གི་མིང་ཨིན་པས་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱིས་འདི་ནང་ལུ་གསུང་གྲོས་གནང་དགོཔ་ལེ་ཤ་མེད། ཏེ་ཨ་ནི་འགག་སྡེ་གཙོ་འཛིན་ལས་སྦེ་ལྷན་ཐབས་མར་བཀོད་ཁྱབ་འགོ་དཔོན་ཟེར་མི་ཚུན་ཚོད་འདི་ཁོང་གིས་ནཱ་ལུ་རང་འཇགས་བཞག་ནི། དེ་ལས་ཨ་ནཱ་ལས་མར་ག་ར་བཏོག་དགོ་དགོཔ་སྦེ་ཨ་ནི་སྦེ་ཁོང་གི་ཁ་ཐུག་ལས་ཞུ་བ་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། དེ་ལུ་ང་བཅས་ཀྱིས་ཡང་ངོས་ལེན་ཅིག་མཛད། དེ་ལས་དེ་ཚེ་ནང་སྲིད་བློན་པོ་དང་དེ་ལས་ཁོང་ར་འགོ་དཔོན་འདི་ཚུ་ག་ར་ང་བཅས་གཅིག་ཁར་འཛོམས་ཏེ་གི་སྦེ་ཨ་ནི་སྦེ་ཐག་བཅད་སྦེ་ད་རིས་ནཱ་ལུ་གྲོས་འབུལ་ཕུལ་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། དེ་གུ་ལུ་ཐེབས་ཅིག་ཏེ་བཏབ་པ་གིས་ཏེ་བཞག་དགོཔ་སྦེ་ཨ་ནི་སྦེ་འདུག། མ་བཏུབ་པས་ལགས། འགོ་འཛིན་འགོ་དཔོན་ཟེར་ཨ་ནི་སྦེ་ཨིན་ན་ལགས། ཏེ་ལགས། ད་ཨ་ནི་ཚུན་ཚོད་ད་ཚོགས་ཆུང་གིས་ཕུལ་མི་གི་གྲོས་འདེབས་ཅིག་ཨ་ནི་མས་ལགས། ཏེ་འདི་གུ་ལུ་ཞུ་ནི་ཡོདཔ་ཅིག་སྦེ་འབད་བ་ཅིན་ད་སྤྱིར་བཏང་ད་འདི་གི་དོན་ཚན་16པ་གི་འགྲེལ་བཤད་ཚུ་འདི་ཧིང་སངས་ས་ཡར་སོ་ཡི་ཟེར་ཞུ་ནི་སྦེ་ལགས། དེ་ནང་ལུ་མ་བཏུབ་སྦེ་ཞུ་མི་ཡོད་པ་བསམ་འཆར་ལོགས་སུ་སྦེ་ཞུ་མི་ཡོདཔ་ཅིག་སྦེ་འབད་བ་ཅིན་ལགས། ཀུན་དགའ་འོད་རིན་ལགས་ཀྱི་འཐུས་མི་ལུ་ཕུལ་གེ་ལགས།